ཨའེ། ལས་རྒྱུ་འབྲས་ཟེར་མི་འདི་འདི་ཨིན་སྨ་རེ། ལགས། ག་དེ་སྦེ་ལགས། ཨ་ནཱ་ཏེ། མ་ལེབ་ཀྱི་འབྲས་བུ་མ་ལེབ་དང་གཙང་སྦྲ་གི་འབྲས་བུ་གཙང་ཏོག་ཏོ་ཏེ། ཤོ་ཤ། འདི་ཚུ་འཐུ་གེ། སྐུ་གཟུགས་བཟང་པོ་ལགས་སློབ་དཔོན། ཆ་གཉིས་འཐུ་ཡི་ག་ཨིན་ན་ལགས། ཨིན་ས་ལགས། ཨ་ནཱ་ཁོ་ལུ་གཙང་སྦྲ་གི་འབྲས་བུ་འདི་གཙང་ཏོག་ཏོ་ར་ཨིན་ཟེར་འཐུ་དོ་བ་ཡ། དེ་འབདཝ་ད་མ་ཤེས། ངེ་གི་སློབ་ཕྲུག་འདི་ཨ་རྟག་ར་འདི་བཟུམ་འབད་ནི་འདི་ཉམས་ཚད་སུ་ཅིག་མས། ཨའེ། ཉམས་མ་ཚད་ནི་གི་ར་མེན་མས་ཏེ། བཀོ་མི་བརྒྱ་དང་སྟོང་གི་སྦུག་ལུ་འཐུ་མི་ཕྱེད་གཉིས་ར་ཨིན་པས་ཏེ། ཐབས་ར་མིན་འདུག་མེན་ན་ཏེ། ཐབས་མེདཔ་མེན་པས། མི་ག་ར་ཨིན་རུང་རང་གི་ཆ་གཉིས་འདི་རང་གིས་ར་བདག་འཛིན་འཐབ་པ་ཅིན་དཀའ་ངལ་དེ་སྦེ་ཐོན་ར་མི་ཐོན། ཨིན་པས་ཏེ་སྨོ་ལགས། སློབ་དཔོན་ཨ་ཕ་གཟིགས་མས་ལགས། མཛེས་ཏོག་ཏོ་མཐོངམ་མས་ག་ལགས། ཁྱོད་ཀྱི་ཁྱིམ་གྱི་སྒོ་ཁར་དེ་སྦེ་བཀོ་བ་ཅིན་དགའ་ནི་མས་ག། ཙའི། དཔེ་ངན་ཅིག་བསྟན་པ་ཅིན་བྱ་ངན་གྱི་ལུང་པ་ཁྱབ་ནི་ཨིན་མས་ཟེར་ང་གིས་ད་ལྟོ་ཚུན་ཚོད་ཤེས་ར་མ་ཤེས། ང་གིས་འབད་མི་ལཱ་འདི་ཟད་ར་ཟད་སོ་ནུག། ད་ག་དེ་འབད་ན་སྨོ། འདི་འདི་འཇམ་ར་འཇམ། ཆ་གཉིས་འདི་འཛིན་སྐྱོང་འཐབ་ནི་གི་ཐབས་ལམ་གསུམ་དེ་ཅིག་ཡོདཔ་ཨིན། དེ་ཡང་དང་པ་ར་ཆ་གཉིས་ཚུ་ག་དེ་དྲག་དྲག་མར་ཕབ་འབད་ནི་འདི་ཨིནམ་ལས་ཚོང་ཁང་ཚུ་ནང་ལས་ཅ་ལ་ཚུ་ཉོཝ་ད་ཆ་གཉིས་མངམ་ཐོན་མི་ཅ་ལ་ཚུ་ཉོ་ནི་ལས་འཛེམ་དགོ། གཉིས་པ་ཟེརཝ་ད་ཆ་གཉིས་ཚུ་ག་ཧེ་ཧེ་བཀོ་ནི་མེན་པར་སླར་བཟོ་འབད་བཏུབ་དང་མ་བཏུབ་རུལ་བཏུབ་དང་མ་བཏུབ་ཚུ་ཕྱིར་སེལ་རྐྱབ་ཞིན་ན་ངོས་འཛིན་འབད་དེ་ཡོད་པའི་ཆ་གཉིས་བླུག་སའི་ས་གོ་གི་ཧོད་ནང་བཀོ་དགོ། གསུམ་པ་ཟེརཝ་ད་ཆ་གཉིས་སྦེ་མ་བཀོ་བའི་ཧེ་མ་སླར་བཅོས་འབད་བཏུབ་ནི་བཟུམ་ཡོད་པ་ཅིན་ཐབས་དང་གནས་སྐབས་ཀྱི་ཐོག་ལས་ལོག་སྟེ་ར་གཡོག་བཀོལ་ནི་འདི་ཨིན། ང་བཅས་མི་རེ་རེ་བཞིན་དུ་གིས་རང་གི་ཆ་གཉིས་འདི་རང་གིས་ར་འཛིན་སྐྱོང་འཐབ་ནི་གི་དོན་ལུ་མར་ཕབ་དང་སླར་བཟོ་སླར་བཅོས་ཀྱི་ཐབས་ལམ་འདི་གསུམ་ལུ་བརྟེན་པ་ཅིན་ཆ་གཉིས་ཀྱི་དཀའ་ངལ་ཚུ་མ་པ་ལས་ར་མ་ཐོན་པའི་ཁར་ལུ་ནད་ན་ཚ་ཚུ་ཡང་མ་ཐོན་པར་ང་བཅས་ར་ག་ར་ལུ་ཕན་ཐོགས་ནི་ཨིན།